ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཨ་ཁུ་ཁྲོ་ཐུང་འདི་གིས་ཏེ་རྒྱལ་ས་བཀལ་ནི་གི་ཏེ་འཆར་གཞི་འདི་ཚུ་བརྩམས། ཏེ་ཁོ་ར་གིས་ཏེ་གནས་མ་རམ་སོ་སོ་ལུ་འབད། ད་ཨ་ནི་སྦེ་ང་བཅས་ར་རྩིགཔ་གི་ཤུལ་ལུ་ཟ་ཧྲ་ཧྲོ་རྡོ་བཏངམ་ཟེར་སླབ་དོ་བཟུམ་སྦེ། ད་ཁོ་གི་ཇོ་ཁོ་འདི་མི་འགྱོ་ནི་མས་ཟེར་མནོ་ཞིནམ་ལས་ད་རུང་ཁོ་གིས་ད་ལྟོ་ཧོར་གུར་དཀར་རྒྱལཔོ་ལུ་ང་བཅས་བཟུམ་ཅིག་འབད་བ་ཅིན་ཏེ་ཕུང་བཀལ་དོ་བཟུམ་སྦེ་ཏེ་ནང་གི་བྱ་ཏེ་ཕྱི་ཁར་བཀལ་ཏེ་གི་སྦེ་ནང་གི་གསང་བ་ཏེ་ཕྱི་ཁར་ད་ཨ་ནི་སྦེ་བཏང་ནི་གི་ལཱ་འབད་སྦེ། ད་ཁོ་གིས་ཉིནམ་དང་ནུབ་མོ་ཟེར་མ་སྡོད་པར་ཏེ་ཏེ་ཉིན་ནུབ་མེད་པར་འགྱོ་སྟེ་གི་སྦེ་ཧོར་གྱི་དམག་སྒར་གྱི་བདའ་ཟུན་སྦེ། ད་ཁོ་གིས་ཏེ་ལོ་རྒྱུས་འདི་ཏེ་མདའ་འདི་ཁ་ལུ་ཡི་གུ་འདི་བྲིས། ད་ཨ་ནི་མདའ་འདི་ཁ་ལུ་བཀལ་སྦེ་ཏེ་བཏང་མི་གི་ལོ་རྒྱུས་ཨ་ནི་ཁར་བཞག་ཡི་སྨོ་ལགས། ད་འདི་ནང་གི་ཏེ་དོན་ཚན་འདི་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་དང་པ་ར་ད་དོན་ཚན་འདི་ནང་ལུ་ཡར་ལས་མར་ཁོ་རའི་གི་མདའ་དང་འདི་ཚུ་གི་བཤད་པ་དང་འདི་ཚུ་འདུག། ད་འདི་ཚུ་བཅའ་མར་མ་བཅའ་རུང་བཏུབ་པས་ལགས། ད་ཨ་ནི་ག་ཅི་ཨིན་རུང་ཁོ་གིས་ཁོ་གི་མདའ་འདི་ཁ་ལུ་དེ་ལས་ཏེ་ཡི་གུ་འདི་བྲིས་སྦེ་འབད་ཞིནམ་ཏེ་ཡི་གུ་འདི་ཏེ་ཁོ་གིས་དེ་སྦེ་བྲིཝ་ཨིན་པས་ལགས། ད་ཡི་གུ་གི་དོན་དག་འདི་ཏེ་ངེ་གི་ཁ་ལས་བཏོན་ཏེ་སླབ་དགོཔ་མིན་འདུག་ཟེར། དོན་མ་ཚང་ཚངམ་སྦེ་དེ་ལས་ཨ་ནི་ཤོག་གུ་འདི་གི་ཐོག་ལུ་བྲིས་ཡོད་ཟེར། དོན་ངོ་མ་ར་ཨིན་ཟེར། གསང་བ་གི་སྙིང་གཏམ་ཨིན་སྨ་རེ་ཟེར། ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་ཧོར་གུར་དཀར་རྒྱལཔོ་ལུ་སླབ་མས་ལགས། ད་ངེ་གི་གཏམ་མེ་ཏོག་བཟུམ་འདི་ཨིན། གཏམ་མེ་ཏོག་བཟུམ་ཅིག་ཡོད་ཟེར་སླབ་མས་ལགས། ཨ་ནི་གི་བློ་འདི་དེ་ལས་འབབ་ས་མེད་པར་གསང་བའི་སྙིང་གཏམ་དེ་སྦྲང་རྩི་བཟུམ་ཅིག་ཡོད་ཟེར། ཨ་ནི་ཧོར་གུར་དཀར་རྒྱལཔོ་ཁྱོད་ཀྱིས་ཏེ་ནཱ་དེ་སྦེ་ར་ཉན་ཞིན་ན་ལྷག་ཞིན་ན་སྦེ་བརྟག་ཞིབ་ཅིག་བལྟ་ད་ཟེར། ད་ཧོར་གུར་དཀར་རྒྱལཔོ་ཁྱོད་ལུ་ཏེ་དང་པ་ར་ཨ་ཁུ་ཁྲོ་ཐུང་གིས་ད་ང་བཅས་ར་བཟུམ་ཅིག་འབད་བ་ཅིན་མི་ངར་བླུགཔ་མས་ཏེ། ཙིགཔ་ཟ་བཅུགཔ་མས་ལགས། ཧོར་གུར་དཀར་རྒྱལཔོ་ཁྱོད་ནཱ་ཉན་ད་ཟེར་སླབ་མས་ལགས། ཁྱོད་ཧོར་གུར་དཀར་རྒྱལ་པོའི་གི་རྒྱལ་བརྒྱུད་རུང་སེང་ཆེན་ཡ་རྩེ་བརྒྱུད་པ་ཟེར་མི་འདི་ལུ་བརྒྱུད་པ་རྒྱལ་བརྒྱུད་ཨ་ནི་བཟུམ་ཅིག་ལུ་ད་དཔེ་འབད་བ་ཅིན་ད་ང་བཅས་ར་དཔེ་སླབ་མས་ལགས། སེང་གེ་གི་རྒྱུད་པ་ལུ་རོ་ཁྱི་བཟུམ་རོ་ཁྱི་སྐྱེ་དོ་བཟུམ་སྦེ་ཚར་དོ་བཟུམ་སྦེ། དེ་བཟུམ་སྦེ་རྒྱལ་པོའི་གི་རྒྱུད་པ་ཨ་ནི་བཟུམ་ཅིག་ལུ་མི་ཚ་ཁ་མ་ཚུདཔ་གང་མི་གུ་མི་ཁྱོད་བཟུམ་མའི་འཁྲུངས་ནི་འདུག་སྨོ་ཟེར། ཁྱོད་ཀྱི་འབད་བཞག་འདི་ཁྱོད་རྒྱལ་པོའི་གི་སྲས་ཁོ་ག་ཅི་ལོ་ཧོར་གྱི་རྒྱལ་བརྒྱུད་ཀྱི་མེན་མས་ཟེར་སླབ་པའི་ལོ་རྒྱུས་མས་ལགས། ཁྱོད་ན་ཧིང་གི་ཐང་དམར་པོ་བཞི་གླིང་གོང་བ་ལས་དེ་ལས་ཏེ་ཧོར་གྱི་དམག་འདི་གླིང་ལུ་དེ་ལས་ཏེ་འགྱོ་ནི་མི་འོང་ཟེར། གླིང་ལུ་དམག་འགྱོ་བ་ཅིན་མི་བཏུབ་ཟེར། མི་ག་དང་ག་གིས་ཧོར་གྱི་བ་དུར་ཤན་པ་དཔོན་ག་དང་ག་གིས་ཁྱོད་ལུ་གསོལཝ་བཏབ་ས་ཅི་རུང་ར་ཁྱོད་ཀྱིས་གསོལཝ་མ་ཐུབ་པར་ཨིན་ཅི་མིན་ཅི་གླིང་ལུ་དམག་འགྱོ་ནི་ཨིན་ཟེར། ང་སེང་ལྕམ་འབྲུག་མོ་འདི་ང་ལེན་མ་ཚུགས་པ་ཅིན་ང་ཤི་སོང་རུང་ཁྱད་མེད་ཟེར། ངེའི་ཁ་ལས་སླབ་ནི་སོང་རུང་སེང་ལྕམ་འབྲུག་མོ་འདི་ར་ཨིན། ནང་ན་སེམས་ཁར་དྲན་ནི་སོང་རུང་མོ་ར་ཨིན་ཟེར། ཁྱོད་ཨ་ནི་སྦེ་སླབ་སྟེ་གི་སྦེ་ཁྱོད་ཁྱོད་རའི་གི་བུ་ཆེ་བ་ཁྲི་བཙུན་རེ་ཡ་ཟེར་མི་འདི་དང་དཔའ་བརྟན་དེ་ལས་ཨ་ནུ་གུ་སེར་ཟེར་རྒྱལཔོ་ཨ་ནི་གིས་གཙོས་པའི་གི་དེ་ལས་ཏེ་ཧོར་གྱི་ཁྱོད་རའི་གི་སྲས་རྒྱལཔོ་བ་དུར་ཤན་པ་མ་ཧེ་ཟེར་ཅིག་ད་ཨ་ནི་སྦེ་དེ་ལས་ཏེ་དམག་ནང་ཤི། ཨ་ནི་བཟུམ་འབད་སའི་གི་མཐའ་མ་ལུ་ད་ཁྱོད་དེ་གི་དོན་དག་འདི་མ་འགྲུབ་པར་ཏེ་ལོག་འགྱོ་ཡི་ཟེར་སླབ་ད་འདི་ཏེ་ང་ཁྲོ་ཐུང་རྒོད་དྲགས་ཟེར་སླབ་མས། བློ་ཕམ་སྟེ་གི་སྦེ་དེ་ལས་བློ་ཕམ་མས་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་ཁྱོད་དགོ་ནི་འདི་གཡུ་གཞུང་དྲུག་དཀར་འདི་དགོ་ནི་གི་མནོ་བསམ་བཏང་། དེ་འབདཝ་ད་ལུ་དེ་གི་བར་ན་ལས་གཡུ་གཞུང་དྲུག་དཀར་འདི་མ་ལེན་པར་གཡུ་གི་ཚང་མ་སྦེ་རྡོ་ཐུག་པ་སྦེ་འགྱོ་མི་འདི་ང་རྒོད་དྲགས་འདི་མ་ཚུགས་ཟེར་སླབ་མས་ལགས། གཅིག་གི་ཁ་ཐུག་ལས་གཡུ་གི་སྦུག་ལས་གཡུ་གི་ཚང་ནང་ལས་རྡོ་ཡང་ཐོན་ནི་འདུག་སྨོ་ཟེར་སླབ་མས་ལགས། དེ་ལས་དེ་ར་བཟུམ་སྦེ་དོ་རུང་གུར་དཀར་ལུ་སླབ་མས་ལགས། མེ་ཏོག་པདྨ་གི་སྦུག་ལས་དུག་གི་ཤིང་ཨ་ནི་དུག་ཤིང་མེ་ཏོག་གི་འཁྲུངས་ནི་ཡོད་ཟེར། ཨ་ནི་སྦེ་འབད་ནི་འདུག་སྨོ་ཟེར་སླབ་མས་ལགས། གསེར་གྱི་སྦུག་ལས་ར་ཡང་ཐོན་ནི་འདུག་སྨོ་ཟེར་སླབ་མས་ལགས། རིན་ཆེན་དངུལ་གྱི་སྦུག་ལས་དེ་ལས་ཏེ་དངུལ་བཞག་ཞིན་ན་སྦེ་ཞ་རྩི་འབག་སྦེ་ཞ་རྩི་གདམ་ཁ་རྐྱབ་སྟེ་གི་སྦེ་ངོམ་སྡོད་མི་གི་མི་ཡང་ཐོན་ནི་འདུག་སྨོ་ཟེར། དེ་ལས་ཏེ་བྱ་ཁུ་བྱུག་སྔོན་མོ་གི་གསུང་སྐད་སྙན་ཏོག་ཏོ་འདི་ཕར་བཞག་ཞིན་ན་སྦེ་བྱ་ཕུ་ཁྲི་གི་སྐད་ལུ་ངོམ་སྟེ་གི་སྦེ་ཉན་སྡོད་དགོ་མནོ་མི་གི་མི་ཡང་ཐོན་ནི་འདུག་སྨོ་ཟེར། ཨ་ནི་བཟུམ་སྦེ་བསད་བཞག་ར་འཚོལ་ཟེར་སླབ་དོ་བཟུམ་སྦེ་མེ་ཏོག་དཔེ་མ་བཞག་དུག་གི་མེ་ཏོག་གདམ་ཁ་རྐྱབ་ཟེར་གཡུ་ཆུང་གྲུ་ཁར་བཞག་སྦེ་དེ་ལས་ཏེ་རྡོ་གདམ་ཁ་རྐྱབ་བསད་བཞག་སྦེ་ར་འཚོལ་གཡུ་བཞག་སྦེ་ཞག་རྩི་འབག་སྦེ་སྡོདཔ་མས་ཟེར་སླབ་མས། དཔེ་ཨ་ནི་བཟུམ་སྦེ་ད་སེང་ལྕམ་འབྲུག་མོ་གི་མནོ་བསམ་བཏང་སྦེ་སེང་ལྕམ་འབྲུག་མོ་གི་ཚབ་སྦེ་ན་ཆུང་བུམོ་ཨ་ནི་ག་ཅི་ལོ་ནེའུ་ཆུང་སྒྲོན་ནེ་འདི་འཁྱིད་སྦེ་ཁྱོད་ངོམ་སྦེ་ཁྱོད་ཀྱི་བྱ་བ་ཚར་སོང་སྦེ་བཏུབ་སྦེ་ཨ་ནི་སྦེ་མནོ་བསམ་བཏང་སྡོདཔ་མས་སྨོ་ཟེར་ཞུ། ཁྱོད་ཨ་ནི་སྦེ་ཁྱོད་འཁྱིད་མི་འདི་སེང་ལྕམ་འབྲུག་མོ་མེན་པར་མོ་གི་ནུམོ་ན་ཆུང་སྒྲོན་ནེ་ཨིན་ཟེར་མི་འདི་ཁྱོད་གུར་དཀར་རྒྱལཔོ་ཁྱོད་ཀྱིས་ཧ་གོ་ཡི་ག་ཟེར་སླབ་མས་ལགས། འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། རང་གི་སྐྱོ་བའི་གི་གྲོགས་འདི་བསད་ནི་གི་དོན་དག་ལུ་བསམ་པ་འདི་གངས་ཀྱི་སེང་གེ་དཀརམོ་ར་མནོ་བསམ་བཏང་ཟེར་སླབ་མས་ལགས། དེ་འབདཝ་ད་ལུ་ནཱ་ལས་ར་འཁྱིད་རནམ་ད་ལུ་སྡོད་རནམ་ད་ལུ་རོ་ཁྱི་རྐྱང་ཁྱི་དང་གཅིག་ཁར་ལུ་ཨིན་མས་ཟེར། དེ་བཟུམ་སྦེ་རང་གི་དཔའ་བའི་གིང་རོགས་འདི་འཇིགས་སྐྲག་གི་ཆ་རོགས་འདི་སྟག་ལུ་མནོ་བསམ་བཏང་། ནཱ་ལས་ར་ཞོན་རནམ་ད་ལུ་ཨ་མི་མགུ་ཏོ་ཁར་ཞོན་ཨ་མི་གི་སྒལ་པ་ཞོན་སྦེ་ཟེར་ཨ་ནི་བཟུམ་སྦེ་མནོ་བསམ་བཏང་མས་ཟེར་སླབ་མས་ལགས། དེ་ལས་རང་གི་ངོམ་སྟོན་ནི་གི་དོན་དག་ལུ་དེ་ལས་གཞན་དོན་ངོམ་སྟོན་ནི་གི་དོན་དག་ལུ་དོམ་མནོ་བསམ་བཏང་། དེ་འབདཝ་ད་ལུ་འཁྱིད་རནམ་ད་ལུ་གླང་སྦེ་སྦེ་ཟེར་ཨ་ནི་བཟུམ་སྦེ། དེ་བཟུམ་སྦེ་དཔེ་ཨ་ནི་བཟུམ་སྦེ་རང་གི་ཚེ་རོགས་སྙིང་གྲོགས་གཏན་གྲོགས་འདི་སེང་ལྕམ་འབྲུག་མོ་དགོ་ནི་ཨིན་ཟེར་མནོ་བསམ་བཏང་སྦེ། དེ་འབདཝ་ད་ལུ་ལག་པ་གི་མཛུབ་དཀྱི་འདི་བཙུགས་རནམ་ད་ལུ་དེ་ལས་ཏེ་ལག་པ་འཁྱིད་འཁྱིད་འགྱོ་རནམ་ད་ལུ་ཏེ་བུམོ་སོ་སོ་ཅིག་སྦེ་སྦེ་ཟེར། ང་ཁྱོད་ད་འདི་ཧོར་གུར་དཀར་རྒྱལཔོ་ཁྱོད་ད་འདི་དགོད་བྲ་ཨིན་ན་ཡ་མཚན་ཆེ་ཨིན་ན་ཟེར་ཧ་མ་གོ་ཟེར་སླབ་པའི་ལོ་རྒྱུས་མས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་རིས་ང་གིས་ཁྱོད་ལུ་ཡི་གུ་ཅིག་བཏང་མི་འདི་མ་གསང་། ཅིག་བཏང་མི་འདི་བསམ་པ་བཟང་པོའི་གི་ཐོག་ལས་སྦེ་བཏང་མི་ཨིན་སྨ་རེ་ཟེར་སླབ་མས། ད་ཁྱོད་ཧོར་གུར་དཀར་རྒྱལཔོ་འདི་ད་ནཱ་ལས་ར་ལཱ་ཚར་དོ་མནོཝ་ད་ལུ་ལོག་ཧོར་ལུ་འགྱོ་ཡི་ཟེར་མ་སྡོད་པར་ཧོར་གྱི་དམག་འདི་ཕར་མ་འགྱོ་བར་ལོག་སྟེ་སྦེ་གླིང་དཀར་སྟོད་ལུ་ཤོག་ཟེར། གླིང་དཀར་སྟོད་ལུ་གོང་གནོན་ནི་གི་དོན་དག་ལུ་གླིང་དཀར་སྟོད་གནོན་བཏང་ནི་གི་དོན་དག་ལུ་བཅོམ་བཏང་ནི་གི་དོན་དག་ལུ་ལོག་སྟེ་གི་སྦེ་ཚུར་ལོག་ཟེར། ད་འཇམ་ས་ལྷོད་ཅི་ཟེར་སླབ་མས་ལགས། ཏེ་ཡང་ཅིན་མ་ཅིན་ཁྱོད་འདྲོག་སྟེ་གི་སྦེ་ད་འོང་ཟེར་མནོ་སྟེ་གི་སྦེ་ཚ་ཁ་མ་ཚུད་པར་འདྲོག་སྟེ་གི་སྦེ་དེ་ལས་ཏེ་རྒྱབ་བཤུད་རྐྱབ་སྟེ་གི་འགྱོཝ་ཨིན་ན། དེ་སྦེ་འདི་མེན་སྨོ་ཟེར། ཏེ་དེ་མེན་པ་ཅིན་ད་གླིང་དཀར་སྟོད་ལུ་དེ་ལས་ཏེ་ལོག་ཤོག་ཟེར། ད་འཇམ་ས་ལྷོད་ཅི་ཟེར་སླབ་མས། ཁྱོད་འདྲོག་དགོཔ་མེད་ཟེར་སླབ་མས་ན། གླིང་གི་དཔོན་རྒྱ་ཚ་ཞལ་དཀར་དང་དེ་ལས་ཏེ་ཁྱོད་ལུ་དར་འཕེན་གཉིས། དེ་ལས་ཏེ་ཨ་ཁུ་སྤྱི་དཔོན་ཨ་ནི་རོང་ཚ་ཁྲ་རྒན་ཨ་ནི་ཁོང་གསུམ་གྱི་གཡོ་སྒྱུ་དང་དགུ་བརྗིད་དེ་ལས་ཁོང་གསུམ་གྱི་ཇུས་འགོ་ནང་ལུ་ཁྱོད་ཧོར་གྱི་རྒྱལཔོ་གནམ་བཟུམ་འདི་དགུང་དང་མཉམ་པ་འདི་དབུ་འཕང་དགུང་ལས་མཐོ་བའི་གི་རྒྱལཔོ་རིའི་རྒྱལ་པོ་རི་རབ་བཟུམ་མའི་གི་རྒྱལཔོ་ཁྱོད་ད་ཨ་ནི་ཁོང་གསུམ་གྱི་ཏེ་མགུ་སྐོར་ནང་ཚུད་དེ་གི་སྦེ་ཉིནམ་ལ་ལས་འཛུལ་ནི་གི་གདོང་ཁར་ལྷོད་ཤོར་ལོ་སྨོ་ཟེར། ང་འདི་དགོད་བྲ་ཡི་ཟེར་སླབ་མས། མི་ཨ་ནི་གསུམ་ཆ་སྟེ་གི་སྦེ་དེ་ལས་ཏེ་གཡོ་སྒྱུ་ནང་ལུ་ཧོར་གྱི་ཧོར་གུར་དཀར་རྒྱལཔོ་འདི་མགུ་སྐོར་ནང་ཚུད་སོང་ལོ་ཟེར། མགུ་སྐོར་ནང་ལུ་མགུ་སྐོར་རྐྱབ་ད་ལོ་ཟེརཝ་ད་ལུ་འདི་ང་དགོད་བྲ་ཧ་ལས་འདི་མི་ཚུགས་པས་ཟེར་སླབ་མས་ལགས། ད་ཨ་ནི་བཟུམ་གྱི་མགུ་སྐོར་འདི་ཁྱོད་མགུ་ལས་མར་ང་བཅས་བཟུམ་འབད་བ་ཅིན་ཏེ་ཆབ་གསང་བཏང་དོ་བཟུམ་སྦེ་ཆབ་གསང་རྒྱལ་དང་བདུད་འདི་མགུ་ལས་མར་གཡོ་བ་ཅིན་ཏེ་འདི་འགྱོ་རུང་ཟེར་ཟེར་ཅིག་ར་ཨིན་སྨོ། ཨ་ནི་བཟུམ་གྱི་ལཱ་ནང་ལྷོད་སོང་ལོ་ཟེར་སླབ་མས་ལགས། ད་ཁྱོད་ད་ནཱ་ལས་མར་ལུ་ད་ལེ་ཤ་ར་འདུག་ལགས། ད་ཁྱོད་ཁོ་གི་སྐྱོན་ལེ་ཤ་བཏབ་མས་ལགས། རོགས་ཀྱིས་ཁྱོད་ལུ་ལཱ་ཡང་སླབ་མས་ཟེར་སླབ་མས། ཁྱོད་རྒྱལཔོ་ཁྱོད་གླང་ཉལཝ་ཏེ་ཉལ། དོན་དག་མེད་པའི་གི་བློ་ར་སླབ་སྡོད་པས་ཟེར། ཨ་ནི་བདེན་བདེན་ར་བདེན་མས་ཟེར། དེ་འབད་ནི་འདི་གིས་ད་རིས་ང་སླབ་མི་གི་བློ་འདི་ཁྱོད་ལུ་ཕན་མི་གི་བློ་ཙང་ཙང་ཨིན། ད་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལ་འགྲེལ་བ་མེད་ཟེར། ཁྱོད་དཔོན་གུར་དཀར་གྱི་ཐུགས་ལུ་ཨ་ནི་བཞག་ཟེར་འབད་ཞིནམ་ཏེ་ད་འདི་ནང་ལུ་ཡི་གུ་འདི་ནང་ལུ་ཨ་ནི་དོན་དག་འདི་ཚུ་ཨ་ནི་བྲིས་སྦེ་འབད་ཞིནམ་ཏེ་ད་འདི་རྩ་བའི་བསྡམས་སྦེ་འབད་ཞིནམ་དེ་ལས་ཏེ་ཨ་ཁུ་ཁྲོ་ཐུང་གིས་དེ་ལས་ཏེ་མདའ་འདི་ཏེ་ནཱ་ལས་ཕར་སྦེ་བཏངམ་ད་ལུ་དེ་ཚེ་དེ་ལས་ཏེ་ཕྱི་རུ་ཨིན་དོ་མས། ཏེ་ཨ་ནི་ཕྱི་རུ་གུར་ནང་ལུ་ཏེ་ནཱ་གི་དེ་ལས་ཏེ་བློན་པོ་དང་བ་དུར་ཤན་པ་དྲག་ཁྲམ་ཏེ་དག་པ་ཅིག་ང་བཅས་བཟུམ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་གུར་དཀར་རྒྱལ་པོའི་གི་དེ་ལས་གུར་གྱི་གདོང་ཁ་ལུ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་མེ་ཕུ་གསུང་གྲོས་འདི་ཚུ་གནང་། ད་ཨ་ནི་སྦེ་སྡོད་པའི་གི་སྦུག་ལུ་མདའ་འདི་ང་བཅས་བཟུམ་ཅིག་འབད་བ་ཅིན་ཚག་ཟེར་ཨ་ནི་ཅིག་གི་སྒྲ་དང་བཅས་པ་སྦེ་མདའ་འདི་ཕི་ནང་ལུ་ཏེ་བབས་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཤན་པ་རྨེ་རུ་རྩེ་ཡོད་དོ་མས། ཏེ་ཤན་པ་རྨེ་རུ་རྩེ་གིས་ སླབ་པས་ཟེར་མས། ཝའི་ག་ཅི་ཟེར་མི་འདི་ཨིན་ན་སྨོ་ཟེར། མདའ་ཅིག་མདའ་ཅིག་ཨིན་མས་པ་ཡ་ཟེར། ད་འབདན་གླིང་འདི་ཚུ་གིས་ང་བཅས་ཀྱི་རྟིང་བདའ་སྟེ་གི་སྦེ་བལྟ་བར་འོང་མི་ཨིནམ་འདྲས་ཟེར། ཨ་ནི་སླབ་ད་ལུ་དེ་ལས་དེ་ནང་ཚོགས་མི་གི་ཏེ་དམག་དཔོན་འདི་ཚུ་དང་བློན་པོ་ཤན་པ་བ་དུར་འདི་ཚུ་ལུ་ཟང་ཟིང་ལང་ལོང་བཏང་སྟེ་གི་སྦེ་ཧ་རི་ཧུ་རི་བཏང་བལྟཝ་ད་དེ་ལས་ཏེ་ཐང་རྩེ་གིས་མནོ་བསམ་བཏང་ཡི་ཟེར་མས། ཐང་རྩེ་གཡུ་འབྲུག་འདི་གིས་ཝའི་མདའ་འདི་གིས་མཐོངམ་ཅིག་ར་ཏེ་ལེགས་ཤོམ་ཅིག་སེམས་ཁ་ལས་མར་ལུ་རྩ་ལས་འོང་མ་བཏུབ་ཟེར། ད་འབདན་དོ་རུང་བྱ་བ་འདི་ལེགས་ཤོམ་ཅིག་མི་འགྱོ་ནི་མས་ཟེར། དོ་རུང་ཏེ་བྱ་བ་ངན་པ་ཅིག་ལུ་ཐུག་ནི་བཟུམ་ཅིག་འདུག་ཟེར་མནོ་བསམ་བཏང་ཡི་ཟེར་མས། མདའ་འདི་མཐོངམ་ཅིག་ར། ད་དེ་ལས་ཏེ་ག་ཅི་ཨིན་ན་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་མདའ་འདི་དེ་ལས་ཏེ་བལྟཝ་ད་ལུ་མདའ་འདི་ཡར་འབད་བལྟཝ་ད་ལུ་མདའ་འདི་ཁ་ལུ་ཡི་གུ་ཅིག་བསྡམས་ཏེ་འདུག་ཟེར་ཨིན་པས་ལགས། ད་དེ་ལས་ཏེ་ཁོ་གིས་ག་ཅི་ཨིན་ན་མ་ཤེས་པར་དེ་ལས་མདའ་འདི་ཕྲང་ཕྲང་འབད་ཞིནམ་དེ་ལས་ཡི་གུ་འདི་ཁ་མ་ཕྱེ་བར་ཏེ་དཔོན་གུར་དཀར་གྱི་ཏེ་ཕྱག་ལུ་ཕུལ་ཡི་ཟེར་ཨིན་པས་ལགས། ད་དེ་ལས་ཏེ་མདའ་འདི་ཁ་ལས་ཡི་གུ་འདི་མར་ཁྱོད་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་མེ་སྟེར་འབག་ཤོག་ཟེར་ཏེ་མེ་སྟེར་ཏེ་གི་སྦེ་ཏེ་ཡི་གུ་འདི་ལྷག་བལྟ་ཡི་ཟེར་སླབ་མས་ལགས། ད་ཨ་ནི་ཡི་གུ་འདི་ལྷག་བལྟཝ་ད་འབད་བ་ཅིན་ཏེ་ཡི་གུ་འདི་གི་ནང་ན་ལུ་དེ་ལས་ད་ཨ་ནི་སྦེ་དོན་དག་ཨ་ནི་སྦེ་ཡོདཔ་ཨིནམ་དེ་ལས་གུར་དཀར་རྒྱལཔོ་འདི་གིས་ཧ་གོ་ཅི་ཟེར་མས། ཨིན་རུང་གུར་དཀར་རྒྱལཔོ་འདི་སྐུ་ཁྲེལ་དེ་ལས་ཐེངས་པ་གཅིག་ག་ནི་ཡང་མ་གསུངས་ཟེར་ཨིན་མས་ལགས། ད་ཨ་ནི་འབད་ཞིནམ་ཏེ་ཁོ་གིས་མདའ་འདི་ག་གི་མདའ་ཨིན་ན་སྨོ་ཟེར་ད་ཨ་ནེམ་ཅིག་གསུངས་ཡི་ཟེར་ཨིན་མས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ཧོར་གྱི་ཏེ་གེ་སར་རྒྱལ་པོའི་གི་གསོལ་དཔོན་ཡོདཔ་འདི་སྨོ་ལགས། མི་ཆུང་ཁ་བདེ་མ། ད་ལྟོ་ཧོར་གུར་དཀར་དང་ཡོད་མི་གི་དེ་ལས་ཏེ་ཧོར་ཕྲུག་དགའ་མ་སི་གོ་ཟེར་ཁོ་མིང་འདི་ཨ་ནི་བཏགས་ཡོདཔ་འདི། ཨ་ནི་ཁོ་གིས་ཏེ་ལོ་རྒྱུས་ཅིག་སླབ་ཅི་ཟེར་མས། མདའ་འདི་ལོ་རྒྱུས་ཤེས་དགོ་པ་ཅིན་གླིང་དཀར་སྟོད་ལུ་གླིང་གེ་སར་རྒྱལཔོ་ལུ་མདའ་གིས་སྦེ་ཁ་སླབ་ཤེས་མི་གི་མི་གིས་ཁ་སླབ་ཤེས་མི་གི་མདའ་10ཡོད་ཟེར། གླིང་གེ་སར་རྒྱལ་པོའི་གི་ཕྱག་ལུ། དེ་ལས་ཕར་རྐྱབ་ཞིནམ་ལས་དེ་ལས་ཕར་ལཱ་འདི་ཚར་སོངམ་ད་ལུ་ཚུར་ལོག་དོ་རུང་རང་གི་ལག་པར་ཕྱག་ལུ་འོང་ཤེས་པའི་གི་མདའ་10ཡོད་ཟེར། དེ་ལས་ཏེ་སྨོན་ལམ་བཏབ་ཞིནམ་ལས་སྨོན་ལམ་ཐེབས་པའི་གི་མདའ་10ཟེར་ཡོད་ཟེར། དེ་ལས་མདའ་ཕར་རྐྱབ་ཚརཝ་ད་ལུ་ཡལ་འགྱོ་མི་གི་དེ་ལས་ཏེ་མདའ་10ཡོད་ཟེར། ཨ་ནི་གླིང་གེ་སར་རྒྱལ་པོའི་གི་ཕྱག་ལུ་གི་མདའ་གི་ཁྱད་ཆོས་མ་འདྲཝ་ད་ཨ་ནི་འབདཝ་ད་ལུ་མདའ་བསྡོམས་40ཡོད་ཟེར། དེ་ལས་དཔའ་བོ་སྡེ་ལྔ་གི་དེ་ལས་ཏེ་བླ་ཆགས་པའི་གི་དེ་ལས་བླ་རྟ་གི་དེ་ལས་མདའ་ལྔ་ཡོད་ཟེར། ད་དེ་ལས་ལྷ་ཀླུ་བཙན་ཨ་ནི་གསུམ་གྱི་དེ་བླ་རྟ་གསུམ་ཡོད་ཟེར། དེ་ལས་ཏེ་མ་གཅིག་གྲུབ་པའི་རྒྱལ་མོའི་གི་དེ་ལས་ཚེ་མདའ་གཉིས་ཡོད་ཟེར། ད་ཨ་ནི་འབདཝ་ད་ལུ་ག་ར་བསྡོམས་ཏེ་གི་སྦེ་གླིང་གེ་སར་རྒྱལ་པོའི་གི་ཕྱག་ལུ་ཏེ་འགྲན་ཟླ་མེད་པའི་གི་མདའ་ཐུན་མོང་མ་ཡིན་པའི་གི་མདའ་50ཡོད་ཟེར། དེ་ཡང་དེ་ར་མ་ཚད་གླིང་གི་དཔའ་བོ་རྒྱ་ཚ་ཞལ་དཀར་དང་དེ་ལས་ཏེ་གླིང་གི་དོ་རུང་དཔོན་ཆོས་ལུ་དར་འཕེན་ཨ་ནི་གཉིས་ལུ་མདའ་གསེར་གྱི་ལྟོང་དེ་ལས་གཡུ་ཡི་རི་མོ་གསེར་གྱི་ལྟོང་ལུ་གཡུ་ཡི་རི་མོ་ཡོད་མི་གི་མདའ་40རེ་ཡོད་ཟེར། ད་དེ་ལས་ཏེ་གསེར་པའི་གི་ཉི་འབུམ་ཟེར་ཏེ་གླིང་གི་དཔོན་ཨིན་མས་སྨོ་ལགས། ད་ཨ་ནི་དང་དེ་ལས་ཏེ་དོ་རུང་སྲས་གཉིས་འདུག་པ་ཏེ་སྨོ་ལགས། དམུ་ལྕང་རིན་ཆེན་དར་ལུ་ཟེར་སྲས་ཆུང་ཤོས། དེ་ལས་འོམ་བུའི་ཨ་ནུ་དཔའ་སེང་ཟེར། ད་ཨ་ནི་ཁོང་དཔོན་གསུམ་ལུ་ཡང་མདའ་གསེར་གྱི་ལྟོང་ལུ་བྱི་རུ་གི་དེ་ལས་མདངས་ཡོད་མི་གི་ཏེ་མདའ་40ཡོད་ཟེར། ད་གཞན་དེ་ལུ་གླིང་གི་དཔའ་བརྟུལ་འདི་ཚུ་ལུ་ག་གི་མདའ་ཨིན་ན་ག་གི་ལྕགས་ལྕགསཔ་ཨིན་ན་ཨ་ནི་རང་རང་སོ་སོ་གི་ངོ་རྟགས་ཀྱི་དོན་དག་ལུ་ཏེ་གླིང་གི་དཔའ་བརྟུལ་གཞན་མི་ཚུ་ལུ་མདའ་ལྕགས་ཀྱི་ལྟོང་འབད་མི་ཨ་ནི་སྦེ་ཡོད་ཟེར་སླབ་མས། ཏེ་གླིང་གི་བློན་ཆེན་ཀ་ལིང་འདན་མ་བྱང་ཁྲ་འདི་བཟུམ་ཅིག་འབད་བ་ཅིན་ཁོ་གི་མདའ་གི་འདི་ནམ་ར་འབད་སོ་ཅི་རུང་ཁོ་གི་མདའ་གི་ལྟོང་འདི་ར་གི་ལྟོང་སྦེ་ར་སྡོད་འོང་ཟེར་ཨིན་མས་ལགས། དེ་ལས་ཏེ་སྟག་རོང་ཨ་ཁུ་ཁྲོ་ཐུང་གི་སྡེ་ཚན་འདི་ལུ་ཁོ་ར་གི་ཕ་དང་བུ་ཨ་ནི་འདི་ཚུ་གི་མདའ་འདི་ཟངས་ཀྱི་ལྟོང་ཨིན་ཟེར་མས། མདའ་40རེ་ཨ་ནི་སྦེ་ཡོད་ཟེར། ད་དེ་བཟུམ་སྦེ་དེ་ལས་ཏེ་མདའ་གི་ཏེ་འོ་ཨ་ནི་ཚུ་གི་ཐུན་མོང་མ་ཡིན་པའི་གི་མདའ་བཟུམ་ཅིག་འབད་བ་ཅིན་མདའ་གི་དཔོན་མདའ་གི་དབྱངས་དེ་ལས་ཏེ་མདའ་རང་གི་གོ་ས་དང་བསྟུན་ཏེ་སྦེ་གི་མདའ་ཨིན་ཟེར་མས། དེ་མ་ཡིན་པའི་གི་ཏེ་མདའ་གཡོག་ཟེར་སྤྱིར་བཏང་གི་ཏེ་མདའ་སྤྱིར་བཏང་གི་མདའ་ད་ཨ་ནི་བཟུམ་སྦེ་ཏེ་མདའ་དེ་ལས་ཏེ་ག་ཅི་ལོ་གླ་གི་སྒྲོ་ཅན་ལོ་ཟེར་ཨ་ནི་སྦེ་ཏེ་མདའ་500རེ་500རེ་ད་ཨ་ནི་སྦེ་ཡོད་ཟེར་སླབ་མས། ད་དེ་ལས་ཏེ་ག་ཅི་ལོ་དེ་ལས་ཏེ་ཉ་ཚ་ལོ་ཟེར་ཨ་ནི་ཚུ་ག་ཅི་ལོ་དེ་ལས་ཉ་ཚ་ཨ་བརྟན་ལོ་ཟེར་མི་ཚུ་གི་ཏེ་གླིང་གི་དཔའ་བརྟུལ་ཨ་ནི་འདི་ཚུ་གིས་དེ་ལས་ཏེ་གླིང་གེ་སར་རྒྱལ་པོའི་གི་བཀའ་ཡི་གནང་བ་དང་འཁྲིལ་ཞིནམ་ལས་ཁོང་གི་ཏེ་རྒྱུད་པ་སོ་སོ་ཡོད་དོ་མས། མདའ་མེན་མས། དེ་ལས་ཁོང་གིས་ལ་ལུ་ཅིག་ལག་ཆ་མདུང་ཨིན་ཟེར་སླབ་མས་ལགས། ཨ་ནི་སྦེ་མདུང་རྐྱངམ་ཅིག་སྤྲིན་དཀར་རྐྱངམ་ཅིག་བཟུང་སྡོད་མི་ཡོད་ཟེར། ད་ད་རེས་ང་ཨ་ནི་སྦེ་བལྟཝ་ད་ལུ་མདའ་འདི་གི་འབད་བཞག་མདའ་འདི་གི་ང་བཅས་བཟུམ་ཅིག་འབད་བ་ཅིན་ད་ཨ་ནི་བལྟཝ་ད་ལུ་ཟེར་སླབ་དོ་བཟུམ་ཅིག་མས། མདའ་འདི་གིས་ང་བཅས་བཟུམ་ཅིག་འབད་བ་ཅིན་བྱིའུ་མ་དྲག། མདའ་འདི་གི་འབད་བཞག་དེ་ལས་མདའ་འདི་གི་བཟོ་ལྟ་ཨ་ནི་འདི་ཚུ་ག་ར་ཚང་འདུག། ཨ་ནི་བལྟཝ་ད་ད་རེས་ཀྱི་མདའ་འདི་གླིང་གེ་སར་རྒྱལ་པོའི་ཕྱག་མདའ་ཡང་མེན་པས། གླིང་གི་དཔོན་རྒྱ་ཚ་ཞལ་དཀར་ཆོས་ལུ་དར་འཕེན་དེ་ལས་ཏེ་གསེར་པའི་ཉི་འབུམ་ཨ་ནི་གསུམ་གྱི་ཡང་མེན་པས། དེ་ལས་སྲས་ཆུང་ཤོས་གཉིས་མུ་སྤྱང་རིན་ཆེན་དར་ལུ་དང་འོང་པའི་ཨ་ནུ་དཔའ་སེང་གི་ཡང་མེན་པས། དེ་བཟུམ་སྦེ་ནཱ་ལས་མར་གླིང་གི་དཔའ་བརྟུལ་དགྲ་ཁྲམ་གླིང་གི་དཔོན་ཨ་ནི་འདི་ཚུ་གི་མདའ་ཡང་མེན་པས་ཟེར། ཏེ་ཐད་རི་བ་རི་ར་ཨ་ཁུ་ཁྲོ་ཐུང་གི་མདའ་ཨིན་པས་ཟེར། ཨ་ནི་ཁྲོ་ཐུང་གི་མདའ་ཨིན་པས་ཟེར། ཨ་ནི་སྦེ་སླབ་ཞིནམ་ཏེ་སྟོབས་ཆེན་གླང་པོ་ཁྲ་འབར་འདི་གནམ་མེད་ས་མེད་ཙིགཔ་ཟ་ཅི་ཟེར་མས་ལགས། ཧོར་གྱི་དཔོན་མདའ་འདི་ག་གི་མདའ་ཨིན་རུང་ཨིན། གུ་གི་མདའ་ཨིན་རུང་ཨིན། ང་བཅས་མདའ་གི་སྐོར་ལས་ག་གི་མདའ་ཨིན་ན་གུ་གི་མདའ་ཨིན་ན་ཤེས་དགོཔ་རྩ་དང་སྤུ་ལས་ར་མེད་ཨིན་ཟེར། གཙོ་བོ་འདི་ངོ་མ་འདི་ཨ་ནི་གི་མདའ་འདི་ཁ་ལུ་བཏགས་བཏང་མི་གི་ཡི་གུ་གི་དོན་དག་འདི་ག་ཅི་ཨིན་མོ་ཟེར། ཨ་ནི་ང་བཅས་ཀྱིས་ཤེས་དགོཔ་ཁག་ཆེ། ད་ཧོར་གུར་དཀར་རྒྱལཔོ་ཁྱོད་ཀྱིས་ཏེ་ང་བཅས་ལུ་ཞལ་ལས་སྦེ་ར་དེ་གི་དོན་དག་འདི་གསུངས་ད་ཟེར། ཨ་ནི་སྦེ་ཞུཝ་ད་ལུ་ཏེ་རྒྱལཔོ་འདི་གིས་ཏེ་ཡར་ལས་གུར་དཀར་རྒྱལཔོ་འདི་གིས་ཏེ་ཡི་གུ་འདི་ང་བཅས་བཟུམ་ཅིག་འབད་བ་ཅིན་ད་མ་ད་ཚ་སུ་ཅིག་སྦེ་གསལ་མི་གསལ་ཚ་སུ་ཅིག་སྦེ་ཏེ་ཡི་གུ་འདི་མར་ལྷག་ཅི་ཟེར་མས། ཞིབ་ཆ་སྦེ་མེན་པར་ཡར་ཡོར་དང་ཏེ་ཨ་ནི་རགས་རགས་ཚ་སུ་ཅིག་སྦེ་ལྷག་ལྷགཔ་མས། ཡི་གུ་འདི་ལྷགཔ་ད་ལུ་དེ་ལས་ཏེ་ཤན་པ་རྨེ་རུ་རྩེ་དེ་ནང་ལུ་ཏེ་ཐང་རྩེ་གཡུ་འབྲུག་དེ་ལས་ཏེ་གུར་ནག་རྒྱལཔོ་མགར་ཆོས་དར་རྒྱལ་པོ་ཟེར། ད་ཨ་ནི་ཁོང་བཞི་པོ་འདི་གླིང་ལུ་ར་དགའ་མི། ཏེ་ཤན་པ་རྨེ་རུ་རྩེ་དང་ཐང་རྩེ་གཡུ་འབྲུག་བཟུམ་ཅིག་འབད་བ་ཅིན་དེ་ལས་ཏེ་ཧོར་གྱི་དམག་དཔོན་སྦོམ་ཤོས་ཨིན་པས། ནུས་པ་ཤན་པ་རྨེ་རུ་རྩེ་འདི་སྤྱིར་བཏང་གི་ཧོར་གྱི་རྒྱལ་ཁམས་ནང་ལུ་དེ་ལས་དཔོན་གྱི་གྲངས་སུ་ཨིན་མི་ཁར་ལུ་ང་བཅས་འབད་བ་ཅིན་དམག་གི་སྤྱིར་བཏང་གི་སྤྱི་ཁྱབ་དམག་གི་གོང་འདྲེན་འདི་ཨིན་པས། ཏེ་ཐང་རྩེ་གཡུ་འབྲུག་ཟེར་མི་འདི་ཚུ་ཧོར་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་ཟེར་ཞུ་རུང་ར་གོ་ས་ཡར་མ་ལྷོད་པར་སྤྱིར་བཏང་གི་གུར་ནག་རྒྱལ་པོའི་གི་འོག་ལས་ཏེ་དམག་གི་དེ་ལས་ཏེ་དམག་དཔོན་ར་ཨིན་པས། ཏེ་གུར་ནག་ཟེར་མི་ཚུ་རྒྱལཔོ་ཨིན་པས། དེ་ལས་ཏེ་མགར་ཆོས་དར་རྒྱལ་པོ་ཟེར་མི་འདི་ཏེ་ཧོར་གྱི་དེ་ལས་ཏེ་ལུ་རྒྱལཔོ་12་འདུག་པ་སྨོ། ཨ་ནི་ནང་ལས་གཅིག་ཨིན། ད་ཨ་ནི་ཁོང་བཞི་འདི་བཞི་ཆ་ར་གླིང་ལུ་དགའ་མི་འབད་དོ་བ། ནང་ན་ལུ་སེམས་ཆོས་སེམས་ཡོད་མི། ད་ཨ་ནི་ཁོང་ཆ་ཁྱབ་དོ་རུང་ད་ཁྲོ་ཐུང་འདི་གིས་སྐྱེལ་ས་སྐྱེལ་ཡི་སྨ་རེ་ཟེར་མནོ་བསམ་བཏང་སྟེ་གི་སྦེ་ག་ནི་མ་སླབ་པར་ཁུ་སིམ་སི་སྦེ་སྡོད་ཅི་ཟེར་ཨིན་མས་ལགས། ནཱ་སྐོར་ལས་སྐྱེལ་ས་སྐྱེལ་ཡི་ཟེར་མནོ་སྦེ། དེ་ལས་དེ་གི་སྐབས་ལུ་ཏེ་གླིང་ལུ་བརྒྱ་ཆ་100་མ་དགའ་མི་གི་དེ་ལས་ཏེ་དམག་རྐྱབ་དགོ་མནོ་སྟེ་ར་སྡོད་མི་དམག་ལུ་རྐྱབ་ནི་འཚེར་བ་མེད་མི་གི་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་ལོ་བ་དུར་མཆོང་ལ་སྨུག་པོ་ལོ་དེ་ལས་ཏེ་སྟོང་འཁོར་འབྲུག་སྒྲ་ཟེར་ཨ་ནི་ཁོང་གསུམ་གནམ་མེད་ས་མེད་ང་རྒྱལ་ལངས་ཞེ་སྡང་ལངས་གནམ་མེད་ས་མེད་ཙིགཔ་ཟ་ཅི་ཟེར་ཨིན་པས་ལགས། ཙིགཔ་ཟ་ཡོད་ཤུལ་ཏེ་གསུམ་ཆ་ར་དེ་ནང་ལུ་ཏེ་ད་ལྟོ་ར་འཛིང་ས་ས་སྦེ་ཏེ་ལགཔ་ཡར་ཟེར་རྐྱབ་ལགཔ་མགུ་ཏོ་ཕུ་ལགཔ་ཡར་ཟེར་རྐྱབ་པའི་ཤུལ་སོ་འདི་ཚུ་ང་བཅས་འབད་བ་ཅིན་ཏེ་སོ་གཏམ་སོ་སྨུག་ད་ཨ་ནི་སྦེ་ཏེ་འབད་ཤུལ་འབདཝ་ད་ལུ་དེ་ལས་ཏེ་བ་དུར་མཆོང་ལ་སྨུག་པོ་འདི་གིས་སླབ་ཅི་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ཨིན་ག་དེ་སྦེ་ཨིན་རུང་ཨིན་ཟེར་བུམོ་འདི་གཞན་དེ་བཞིན་ད་རེས་ནཱ་ལུ་འཁྱིད་འོང་མི་གི་བུམོ་འདི་ནེའུ་ཆུང་སྒྲོན་ནེ་འདི་ཨིན་ན་སེང་ལྕམ་འབྲུག་མོ་འདི་ཨིན་ན་འདི་ཤན་པ་དཔོན་ཤན་པ་རྨེ་རུ་རྩེ་དང་རྨེ་ཆུང་ཁ་བདེ་ཁྱེད་གཉིས་ཆ་ནཱ་ཏེ་ར་ཤེས་ར་ཤེས་ཟེར། ཁྱེད་གཉིས་ཆ་མཁྱེན་ར་མཁྱེན་ཟེར། ཁྱེད་གཉིས་ཆ་ངོ་ཤེས་ར་ཤེས། དེ་འབདཝ་ད་ལུ་ཁྱེད་གཉིས་ཀྱི་ཁ་ལས་ཏེ་སེང་ལྕམ་འབྲུག་མོ་མེན་པས་ཟེར། ཅིག་ཅིག་ར་སླབ་མ་བཏུབ་པར་ད་ཨ་ནི་སྦེ་སྡོད་ཅི་ཟེར་མས། ཨ་ནི་བཟུམ་གྱི་སྙིང་རྗེ་འདི་མི་ཕལ་པ་ལུ་འབད་རུང་དྲག་པས་ཟེར་སླབ་ཚུགས་པ་གི་དཔོན་གུར་དཀར་རྒྱལཔོ་འདི་ལུ་འདི་དེ་ཚུན་ཚོད་ཀྱི་སྙིང་རྗེ་འབད་ཨ་ནི་སྦེ་འབདཝ་ད་ལུ་དེ་བཟུམ་མའི་གི་སྙིང་རྗེ་འདི་ལུ་འབད་མི་འདི་ལུ་ཚོད་བལྟ་མི་འདི་ལུ་ག་གིས་བཟོད་ཚུགས་ནི་ཨིན་ཟེར། རྩ་དང་སྤུ་ལས་ར་བཟོད་ར་མི་ཚུགས་ཟེར། ད་དཔོན་ག་ཅི་ལོ་སེང་ལྕམ་འབྲུག་མོ་མེན་པ་ཅིན་བུམོ་ག་དེམ་ཅིག་ལེགས་རུང་ལེགས་ག་དེམ་ཅིག་ངོ་སོ་ཡོད་རུང་ཡོད་གུར་དཀར་རྒྱལ་པོའི་གི་བཙུནམོ་སྦེ་འགྱོ་ནི་ཟེར་མནོ་བསམ་བཏང་མི་འདི་བུམོ་འདི་ཚུ་ཁོང་ར་འབད་རུང་ང་བཅས་འབད་བ་ཅིན་སྤོབས་མཐོ་ར་མཐོ་ཡི་ཧམ་པ་མཐོ་ར་མཐོ་ཡི་ས་ཟེར། བྱ་བ་བརྩམ་མི་འདི་གང་ཨིན་རུང་དེ་བཟུམ་མའི་གི་བྱ་བ་ངན་པ་དེ་ཚུན་ཚོད་ཟེར་དེ་ཚུན་ཚོད་ཚོད་ལྟ་དེ་ཚུན་ཚོད་སྙིང་རྗེ་འབད་དེ་ཟེར། ད་ཨ་ནི་སྦེ་འབད་བའི་ཁར་ལུ་དེ་གི་ཁར་ལུ་དོ་རུང་དེ་ལས་ཏེ་མདའ་ངན་པ་ལྟས་ངན་གྱི་མདའ་གི་གུ་ལུ་ཡི་གུ་ཁར་ལུ་དེ་ལས་ཏེ་ཇོ་ཁོ་ངན་པའི་གི་ཡི་གུ་ངན་པ་ལུམ་གང་ཨ་ནི་སྦེ་ང་བཅས་ཀྱི་དམག་གི་སྦུག་ལུ་ད་ཨ་ནི་སྦེ་བཏང་ཟེར། ད་དེ་སྦེ་སྙིང་རྗེ་འདི་བཟོད་མི་ཚུགས་པས། དེ་བཟུམ་གྱི་བྱ་བ་ངན་པ་ལུ་ཐུག། དེ་སྦེ་འབད་བ་ཅིན་འདི་ད་ཧོར་གྱི་དམག་འབུམ་མ་འདི་ཚུ་ག་ར་ཐང་ལུ་བརྡབ་སྟེ་གི་སྦེ་རྫོགས་སྦེ་ཤི་སོང་རུང་ད་འགྱོད་པ་མེད་ཟེར། ཨིན་ཅི་མིན་ཅི་ར་དམག་འཁྱིད་དེ་གི་སྦེ་ད་མི་བསད་པ་ལུ་ལྟ་ནི་མེད། ཧོར་གྱི་དམག་རྫོགས་སོང་རུང་འགྱོད་པ་མེད། ཨིན་ཅི་མིན་ཅི་ར་ལོག་སྟེ་གི་སྦེ་དེ་ལས་ཏེ་དམག་འདི་འཁྱིད་དེ་གི་སྦེ་གླིང་ལུ་རྐྱབ་སྟེ་གི་སྦེ་གླིང་ རྩ་མེད་བཏང་མ་ཚུགས་པ་ཅིན་ལྷ་གནམ་ཐེལ་དཀར་པོ་འདི་དཔང་ཨིན་སྨ་རེ་ཟེར། ལྷ་གནམ་ཐེལ་དཀར་པོ་འདི་དཔང་པོ་བཙུགས་ཏེ་གི་སྦེ་གླིང་འདི་རྩ་མེད་ར་བཏང་ནི་ཟེར་ཁོང་གིས་ཨ་ནི་སྦེ་སླབ་ཅི་ཟེར་མས། ཨིན་རུང་ད་ཨ་ནི་གི་སྐབས་ལུ་གུར་དཀར་རྒྱལཔོ་འདི་གིས་བློ་ཚིམ་སྟེ་ཡོད་པས་ཟེར་མས། ག་ཅི་སྨོ་ཟེར་བ་ཅིན་ནེའུ་ཆུང་སྒྲོན་ནེ་འདི་སེང་ལྕམ་འབྲུག་མོ་དང་གཅིག་ཁར་ལུ་བྱད་ངོ་རིས་གཟུགས་བྱད་མནོ་བསམ་བཏང་ཐངས་ག་ཅི་ཁ་ཐུག་ལས་འབད་ཟེར་ཅི་རུང་ར་ཁྱད་པར་ག་ནི་མེད་པའི་གི་བུམོ་ཅིག་ཏེ་སྦོ་ལོགས་ཁར་བཞག་པ་ཅིན་དེ་ལས་བག་ཆགས་ཏོག་ཏོ་བློ་ཅིག་སླབ་པ་ཅིན་ཧིང་ཚ་ཁ་ཁ་མིག་ཏོ་ཅིག་བལྟ་རུང་འབྱར་ཤིག་ཤིག་འབད་བཞག་ཅིག་འབད་རུང་སེམས་ཁར་བབ་ཏོག་ཏོ་སྦེ་ཨ་ནི་ཡོད་མི་བུམོ་ཅིག། དེ་སྐབས་ཏེ་བུམོ་ན་ཆུང་ཆུང་ཀུ་ཅིག་འབད་ནི་འདི་གིས་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་སེང་ལྕམ་འབྲུག་མོ་མ་ཐོབ་རུང་བཏུབ་འབད་རུང་ཏེ་ཁོ་གི་སེམས་འདི་ཏེ་མོ་ལུ་ཆགས་ར་ཆགས་ཏེ་བཏུབ་ར་བཏུབ་སྦེ་ཏེ་གུར་དཀར་འདི་ད་ཨ་ནེམ་ཅིག་སྦེ་འགྱུར་སོ་ཡི་ཟེར་མས་ཨིན་མས། ད་ཨ་ནི་འབད་ནི་འདི་གིས་དེ་གི་སྐབས་ལུ་དེ་ལས་ཏེ་གུར་དཀར་རྒྱལཔོ་འདི་གིས་བཀའ་གནང་ཡི་ཟེར་མས། ད་བཏུབ་ཅི་ཟེར། མོ་དཔོན་ཨིན་རུང་ཨིན། བྱ་རུང་ཨིན་རུང་ཨིན་ཟེར། ཐོབ་དགོ་མི་འདི་ཐོབ་ཅི་ཟེར། དོན་དག་ངོ་མ་ལུ་དེ་ལས་ང་ར་ཐོབ་དགོ་མི་འདི་ཐོབ་ཅི། དེ་ལས་ཏེ་དེ་འབད་ནི་འདི་གིས་ཏེ་རྒྱལ་པོ་སྦེ་ར་ཆ་བཞག་དགོ་ཟེར། ད་ཨ་ནེམ་ཅིག་གིས་བཏུབ་པས། སེང་ལྕམ་འབྲུག་མོ་མེད་རུང་ནེའུ་ཆུང་སྒྲོན་ནེ་འདི་མོ་དཔོན་ཨིན་རུང་བྱ་རུང་ཨིན་རུང་ཨ་ནི་གིས་ར་བཏུབ་པས། ད་མཚམས་ཚོད་སྦེ་རང་གི་ཇུས་འདི་རང་གི་མཚམས་ཚོད་བཟུང་པ་ཅིན་དགའ་ཟེར། ང་ལུ་ཨ་ནི་གིས་ར་ཆོག་པས་བཏུབ་པས་ཟེར། ད་ང་བཅས་རྒྱལཔོ་དང་བློན་པོ་གི་སྐུ་རིང་ལུ་ང་བཅས་ཆ་ཁྱབ་ཀྱི་རིང་ལུ་ཧོར་དང་གླིང་གཉིས་ཆ་ར་རྩ་མེད་བཟོ་ད་ཡི་ཟེར་མི་འདི་གི་གཏམ་འདི་ཚེ་ཚེ་ཟེར་མི་ནཱ་སྐོར་ལས་འདི་ངེ་གི་སྐབས་ལུ་ཧོར་འདི་རྩ་མེད་བཟོ་ད་ཡི་ཟེར། གེ་སར་རྒྱལ་པོའི་སྐབས་ལུ་གླིང་འདི་རྩ་མེད་ར་བཟོ་ད་ཡི་ཟེར་མི་གི་གཏམ་འདི་ཏེ་མ་པ་ཨ་ནི་སྦེ་འབད་ནི་འདི་ཚེ་ནི་འདི་ཚེ་ར་ཚེ་ཟེར་ལེགས་ཤོམ་ཅིག་འདི་མེན་པས་ཟེར། གུར་དཀར་རྒྱལཔོ་འདི་གིས་ཨ་ནི་གི་སྐབས་ལུ་བློ་ལེགས་ཤོམ་ཅིག་ད་ཨ་ནི་སྦེ་གསུངས་ཡི་ཟེར་མས། ག་ཅི་སྦེ་ཟེར་བ་ཅིན་མ་པ་ལེགས་ཤོམ་མེན་མས། ཏེ་ཁོ་གི་སེམས་འདི་འདོད་ཆགས་ཀྱི་དབང་དུ་ཐལ། ཏེ་ཁོ་ར་ཨ་ནི་གིས་ཡིད་ཚིམ་སྟེ་གི་སྦེ་ཨིན་པས། ཨ་ནི་འདི་གིས་བཏུབ་པས་མེན་ན་ཟེར། ད་དམག་གླིང་ལུ་ལོག་འགྱོ་ཤོག་གེ་ཟེར། ཧོར་ལུ་ཨ་ནཱ་ལུ་སྒུག་ད་གེ་ཟེར། ད་གླིང་གི་དམག་འདི་ཚུ་གིས་ཨ་ནི་ང་བཅས་ཀྱི་རྟིང་བདའ་སྟེ་གི་སྦེ་དམག་ཁ་བཅག་སྟེ་གི་སྦེ་དམག་རྐྱབ་འོང་པ་ཅིན་ཨ་ནཱ་ལས་གདོང་ལེན་འབད་གེ་ཟེར། དེ་མེན་པ་ཅིན་ད་ཏེ་སྟབས་བདེ་ཏོག་ཏོ་ཡར་སོ་མེན་ན་ཟེར། ཏེ་དེ་སྦེ་བཏུབ་པས་མེན་ན་ཟེར། ད་ཞག་དྲུག་སྒུག་གེ་ཟེར་སླབ་སླབ་མས། དོ་ལས་གུར་དཀར་རྒྱལཔོ་འདི་གིས་ཞག་དྲུག་ཏེ་ང་བཅས་ལམ་འགྱོ་ཐོན་ཡི། དོ་རུང་ཞག་དྲུག་ཨ་ནཱ་སྒུག་ཞིནམ་ལས་དེ་ལས་ཏེ་གླིང་འདི་དམག་འདི་མ་འོང་པ་ཅིན་ཏེ་ང་བཅས་ར་དགའཝ་ཟེར་རུང་སྐྱིདཔ་ཟེར་རུང་ག་ར་ར་ཨ་ནི་ར་ཨིན་པས། ཏེ་བཏུབ་པས་མེན་ན་ཟེར། ད་ཨ་ནི་གིས་བཏུབ་པས་མེན་ན་ཟེར། ད་ཨ་ནི་སྦེ་བཀའ་གནང་རུང་ར་ཤན་པ་གསུམ་འདི་གིས་རྩ་དང་སྤུ་ལས་ཉན་མ་བཏུབ་ཟེར་མས། ཁོང་གནམ་མེད་ས་མེད་ཤན་པ་སྟོབས་ཅན་བ་དུར་སྟོབས་ཅན་གནམ་མེད་ས་མེད་ཡར་གྱི་དམག་དཔོན་ར་ཨིན་མས་པ་ཏེ། ད་ཨ་ནི་འབད་ནི་འདི་གིས་ཏེ་དམག་ནང་འབད་ང་ལས་དཔོན་འབད་རུང་ཏེ་དམག་དཔོན་དང་བསྟུན་དགོཔ་ཅིག་ཐད་རི་བ་རི་འདུག་པ། ད་ཨ་ནི་སྦེ་ཁོང་གསུམ་ཆ་ཉན་ར་མ་བཏུབ་ཟེར་ཨིན་པས། ག་དེ་སྦེ་སླབ་རུང་ར། ཨ་ནི་གི་སྐབས་ལུ་དེ་ལས་ཏེ་ཐང་རྩེ་གཡུ་འབྲུག་འདི་གིས་ཏེ་དོ་རུང་མནོ་བསམ་བཏང་ཡི་ཟེར་ཨིན་པས། ཝའི་ད་ད་འབདན་དོ་རུང་ཁྲོ་ཐུང་གི་ལག་རྗེས་ངན་པ་འདི་གིས་ཇོ་ཁོ་ངན་པ་འདི་གིས་དོ་རུང་སྟབས་མ་བདེཝ་འགྱོ་དོ་ཟེར། ཧོར་གྱི་དམག་འདི་གླིང་ལུ་འགྱོ་བ་ཅིན་གླིང་འདི་རྩ་མེད་བཟོཝ་འདི་གཏན་གཏན་ར་ཨིན་ཟེར། དེ་གི་ཞོར་ཁར་གླིང་གི་དཔའ་བརྟུལ་འདི་ཚུ་དེ་ལས་ཏེ་རྩ་མེད་འགྱོ་ར་འགྱོ་འོང་ཟེར། གླིང་གི་དཔའ་བརྟུལ་འདི་ཚུ་ལས་དེ་ལས་ཉེན་ཁ་ཐོན་དབུ་ཉེས་ཤོར་ར་ཤོར་འོང་ཟེར། ད་དེ་བ་འདི་ཐབས་ཤེས་ཅིག་སྟོན་དགོ་པས་ཟེར། ད་གླིང་གི་དཔའ་བརྟུལ་འདི་ཚུ་ལུ་ཉེན་ཁ་མ་འཁྲི། དེ་ལས་ཧོར་གྱི་དམག་འདི་ཚུ་ལས་ཤི་མི་དགོ་པས། དེ་ལས་ཨ་ནི་བཟུམ་སྦེ་ད་སེང་ལྕམ་འབྲུག་མོ་འདི་འཕྱོག་ཚུགས་པ་ཅིན་གསོལཝ་བཏབ་སྟེ་གི་སྦེ་ཧན་ཏོང་ཏོ་སླབ་སྟེ་མོ་ཉན་མི་བཏུབ་འོང་། ད་མོ་ད་ཐབས་ཤེས་ཅིག་གིས་ཞིནམ་ལས་མོ་འཕྱོག་སྟེ་གི་སྦེ་མོ་བཟུང་སྟེ་གི་སྦེ་འབག་འོང་ཚུགས་པ་ཅིན་དྲག་ནི་མས་ཟེར་ཁོ་བསམ་པ་བཟང་པོ་ཅིག་མནོ་བསམ་བཏང་མི་གི་ཐོག་ལས་འབད་ཞིནམ་དེ་ལས་ཐང་རྩེ་གཡུ་འབྲུག་འདི་གིས་དེ་ལས་ཏེ་གུར་དཀར་གྱི་བཀའ་གནང་རུང་ཁོང་གསུམ་གྱིས་ཉན་མ་བཏུབ་པས། དེ་ལུ་ཐང་རྩེ་གཡུ་འབྲུག་འདི་གིས་ཡར་ལོང་སྦེ་འབད་ཞིནམ་སླབ་ཅི་ཟེར་མས། ཡ་ཡ་ཟེར། ད་དེ་བཟུམ་མའི་གི་མཐའ་སྡུག་སུ་ཅིག་གི་ལཱ་མ་འབད་ཟེར། ད་རྒྱལཔོ་གུར་དཀར་གྱི་བཀའ་གནང་དོ་བཟུམ་སྦེ་ཧོར་གྱི་དམག་འབུམ་འདི་ཐེངས་པ་ཅིག་དེ་ནང་ར་བཞུགས་ཟེར། ཏེ་གླིང་དུ་ལོག་སྟེ་གི་སྦེ་འགྱོ་ཡི་ཟེར་འབད་མི་དགོ་ཟེར། ཞག་དྲུག་གི་ནང་ན་ལུ་གླིང་འདི་ཚུ་གིས་ག་དེ་སྦེ་འབད་འོང་ག་ཕོ་ཚོད་ཅིག་བལྟ་གེ་ཟེར། ཧོར་དམག་ཆ་ཚང་སྦེ་ལོག་སྟེ་གི་སྦེ་ཧོར་ལུ་འགྱོ་དགོཔ་མིན་འདུག་ཟེར། གུར་དཀར་རྒྱལཔོ་ཁྱོད་ར་གིས་གཙོས་པའི་གི་དམག་སྤྱིར་བཏང་ནང་བཞུགས་ཟེར། ད་ང་བཅས་ཧོར་གྱི་དམག་དཔོན་ཤན་པ་རྨེ་རུ་རྩེ་གིས་གཅིག། སྟོབས་ཆེན་གླང་པོ་ཁྲ་འབར་གྱིས་གཉིས། བ་དུར་ཁྱུང་ལ་སྨུག་པོ་གིས་གསུམ། དེ་ལས་ང་ཐང་རྩེ་གཡུ་འབྲུག་བཞི། ཨ་ནི་ང་བཅས་བཞི་དམག་འབུམ་གཅིག་འཁྱིད་སྦེ་འབད་ཞིནམ་ད་སེང་ལྕམ་འབྲུག་མོ་གི་ཕོ་བྲང་འདི་བྱ་མཁར་ཟེར་སླབ་མས་སྨོ། ཨ་ནི་སྐོར་ར་རྐྱབ་སྟེ་གི་བསྐོར་ཏེ་གི་སྦེ་སེང་ལྕམ་འབྲུག་མོ་འདི་ང་བཅས་ཀྱིས་བཟུམ་ཅིག་ ལྟོ་ཁ་ནང་ལས་བཟུང་སྟེ་གི་སྦེ་ཁྱི་ངོ་སོ་མི་ཚུགསཔ་ང་བཅས་ཀྱིས་བལྟ་གེ་ཟེར། ད་ག་དེམ་ཅིག་སྦེ་བཤད་སླབ་སྟེ་གི་སྦེ་ཨིན་བཟུང་སྟེ་གི་སྦེ་ཨིན་རུང་ཁོང་ཨིན་ནི་ག་དེམ་ཅིག་སྦེ་དེ་སྦེ་སླབ་ཉན་མ་བཏུབ་པ་ཅིན་ང་བཅས་ཀྱིས་ཨ་ནི་མོ་རའི་གི་ཕོ་བྲང་འདི་གཏོར་ཏེ་ར་ཨིན་རུང་ར་བདས་ཏེ་ར་ཨིན་རུང་ར་སེང་ལྕམ་འབྲུག་མོ་འདི་ནཱ་ཧོར་གུར་དཀར་རྒྱལཔོ་ཁྱོད་ཀྱི་སྐུ་མདུན་ལུ་ཁྱི་སྐྱེལ་ཚུགསཔ་སྦེ་ར་ཏེ་ང་བཅས་ཀྱིས་འབད་ནི་ཨིན་ཟེར། ཐང་རྩེ་གཡུ་འབྲུག་འདི་གིས་ད་ཨ་ནི་སྦེ་ཇོ་ཁོ་ཅིག་སྟོནམ་ད་ལུ་དེ་ལས་ཏེ་བ་དུར་མཆོང་ལ་སྨུག་པོ་འདི་གིས་སླབ་ཅི་ཟེར་སླབ་མས། ཡ་བཏུབ་པས་ཟེར། ད་དེ་སྦེ་འབད་བ་ཅིན་དེ་སྦེ་འབད་གེ་ཟེར། དེ་འབདཝ་ད་ལུ་ང་བཅས་ཆ་ཁྱབ་ཀྱིས་མར་འགྱོ་ཞིནམ་ལས་ཕན་ཐོགས་ཅིག་བྱུང་ག་ཟེར། ཞག་གཉིས་དེ་ཅིག་གི་ནང་ན་ལུ་ཨ་ནི་གི་ཇོ་ཁོ་འདི་ལག་ཆ་འདི་ཏེ་མཐར་འཁྱོལ་ཚུགས་མི་ཚུགས་བལྟ་གེ་ཟེར། ཞག་གཉིས་ཀྱི་ནང་འཁོད་ལུ་དེ་གི་བརྩམས་པའི་ལག་ཁོ་འདི་མཐར་འཁྱོལ་མ་ཚུགསཔ་བཟུམ་ཅིག་འབད་བ་ཅིན་དོ་རུང་སྟབས་མ་བདེཝ་ཐོན། དེ་འབད་ནི་འདི་གིས་ཧོར་གྱི་དམག་ཆ་ཚང་སྦེ་ར་དོ་རུང་ལོག་སྟེ་གི་སྦེ་ར་གླིང་གི་གྱིམ་འདི་མ་འོང་པར་ཐབས་ར་མེད། འོང་ར་འོང་དགོ་ཟེར། ད་ཨ་ནི་སྦེ་བ་དུར་མཆོང་ལ་སྨུག་པོ་འདི་གིས་ད་ཨ་ནི་སླབ་ད་ལུ་ཏེ་དོ་རུང་དེ་ལས་ཤན་པ་རྨེ་རུ་རྩེ་གིས་དེ་ལས་ཏེ་ཐང་རྩེ་གཡུ་འབྲུག་གི་དེ་ལས་ཏེ་རྒྱབ་སྣོན་སྦེ་ཐང་རྩེ་གཡུ་འབྲུག་གི་རྒྱབ་སྐྱོར་སྦེ་སླབ་ཅི་ཟེར་མས། ཧོར་གྱི་དམག་འདི་དེ་སྦེ་འཁྱིད་དགོཔ་མིན་འདུག་མེན་ན་ཟེར། དམག་མ་ཧེ་ཟེར། དམག་མ་ཧེ་ཟེར་འཁྱིད་དགོ་པ་ཅིན་མ་པ་རྫོང་བདས་ནི་དང་དེ་ལས་ཕར་གཏོར་ནི་གི་དོན་དག་ལུ་ཨ་ཙི་རེ་ཕན་ཐོགས་ཟེར། དེ་འབདཝ་ད་ལུ་ཚུར་བལྟ་སྟེ་གནམ་མེད་ས་མེད་ཤི་འོང་སྨ་རེ་ཟེར། དམག་འདི་ཚུ་དེ་འོ་འདི་ང་བཅས་ར་གི་དམག་དཔོན་བཞི་འདི་ཡར་སོང་གེ་ཟེར། དམག་དཔོན་ང་བཅས་བཞི་འདི་འབད་བ་ཅིན་བྱོག་དགོ་རུང་ག་དེ་སྦེ་བྱོག་རུང་ང་བཅས་ཀྱིས་བྱོག་ཤེས་ཟེར། ཐར་ར་ཐར་ཚུགས་ཟེར། བྱོག་སྟེ་འཛིང་དགོ་རུང་གཞན་གྱི་ལན་འདི་ང་བཅས་ཀྱིས་ལན་རྐྱབ་ཚུགསཔ་སྦེ་ར་སྙིང་ཚིམ་སྦེ་ར་ཚ་ཁ་ཚུདཔ་སྦེ་ར་ང་བཅས་ཀྱིས་གདོང་ལེན་འབད་ར་འབད་ཚུགས་ཟེར། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་སྟབས་གཅིག་ལུ་ང་བཅས་བཞི་འགྱོ་ཞིནམ་ལས་སེང་ལྕམ་འབྲུག་མོ་འདི་ང་བཅས་ཀྱིས་ཐོབ་ར་ཐོབ་ཚུགས་ཟེར། ཏེ་དེ་ཅིག་གི་བར་ན་གུ་ལུ་ཏེ་ཁྱེད་ཆ་ཁྱབ་ད་ཨ་ནི་ནང་ལུ་ཏེ་སྒུག་བཞུགས་ད་ཟེར། ད་ག་དེམ་ཅིག་སྦེ་དེ་ལས་ཏེ་ཚ་ཁ་མ་ཚུད་པ་ཅིག་འབདན་ཏེ་མ་འོང་པར་ཐབས་ར་མིན་འདུག་ཟེར། ད་ཨ་ནི་སྦེ་འབད་ད་ཟེར། ད་ཨ་ནི་སྦེ་བསྟུན་གྲོས་རྐྱབ་ད་ལུ་དམག་ག་ར་འོང་དགོཔ་མིན་འདུག་ཟེར། ད་ཐང་རྩེ་གཡུ་འབྲུག་གིས་སླབ་དོ་བཟུམ་སྦེ་དམག་འབུམ་གཅིག་འདི་འཁྱིད་ཡར་སོང་གེ་ཟེར་ཞིནམ་དེ་ལས་ཏེ་ད་དེ་ལས་ཏེ་ཨ་ནི་སྦེ་སླབ་པའི་སྒང་ལས་དེ་ལས་ཤན་པ་འདི་དེ་ལས་ཏེ་དམག་གི་སྤྱི་ཁྱབ་གོང་བློན་འབད་ནི་འདི་གིས་ཁོ་གིས་སླབ་མི་འདི་ལུ་ཆ་བཞག་སྦེ་ཞིནམ་ད་དེ་ལས་ཏེ་ཤན་པ་ཁོ་རའི་གི་འོག་གི་དམག་དེ་ལས་ཏེ་ཁྲོ་དམར་ཅན་ཟེར་ཨ་ནི་འདི་ཚུ་འཁྱིད། དེ་ཁར་ལུ་དེ་ལས་ཏེ་དམག་འབུམ་གཅིག་ལ་ཟེར་རྐྱབ་བ་དུར་བཞི་ཁོང་ར་བཞི་སྦེ། དེ་ལས་ཏེ་ཤན་པ་གིས་ཨ་ནི་གི་སྐབས་ལུ་དེ་ལས་ཏེ་ཐབས་ཤེས་བཏོན་ཞིནམ་ལས་ནེའུ་ཆུང་སྒྲོན་ནེ་འདི་ཡར་མ་བཞག་ཟེར་ཨིན་པས་ལགས། ད་དེ་ནང་ལུ་ཡར་བཞག་པ་ཅིན་དེ་ལས་ཏེ་ཡར་ཁོང་ར་ཡོདཔ་ད་འདི་གང་མི་གོང་མི་འབད་མི་དེ་འབད་དེ་ཏེ་ཨིན་རུང་ར་ཁོང་མ་བཞག་པ་ཅིན་ཏེ་ཡར་ཤུལ་མ་ལུས་མི་གི་ཧོར་གྱི་བ་དུར་དང་དེ་ལས་ཏེ་ཤན་པ་འདི་ཚུ་གིས་ཏེ་ཁོང་ནེའུ་ཆུང་སྒྲོན་ནེ་དཔོན་གཡོག་གསུམ་འདུག་སྨོ་ལགས། ཨ་ནི་འདི་ཚུ་ལུ་གནོདཔ་བཀལ་ནི་བརྙས་བཅོས་འབད་ནི་དེ་ལས་ཡང་ཁྲིམས་འགལ་སྲོག་ལུ་ཐུག་ནི་ཉེན་ཁ་འདུག་ཟེར་ཞིནམ་ད་ཤན་པ་རྨེ་རུ་རྩེ་གིས་ཐབས་ཤེས་འབད་ཞིནམ་ལས་ད་དེ་བཟུམ་མའི་གི་བུམོ་ཅོག་ཅོག་བུམོ་ཁུངས་མེད་ཨ་ནི་བཟུམ་ཟེར་བརྙས་བཅོས་ང་བཅས་འབད་བ་ཅིན་ཏེ་ད་སྨད་པ་རྐྱབ་བཟུམ་སྦེ་དེ་ནང་བཞག་ག་ཅི་འབད་ནི་ཟེར། ང་བཅས་ལུ་དེ་བཟུམ་ནང་ང་བཅས་ལུ་རོ་ཁྱི་འཚོ་མི་སྦེ་མི་དགོ་པས་ཟེར། ར་འཚོ་དང་ལུག་འཚོ་མི་གིས་མི་དགོ། དེ་བཟུམ་འདི་དཔོན་འབད་དེ་ཕར་བཞག་ང་བཅས་ཀྱི་བྱ་རོག་གི་གྲངས་སུ་ཡང་དེ་བཟུམ་མི་དགོ་ཟེར། དེ་བཟུམ་མའི་གི་བུམོ་ནང་བཞག་པ་ཅིན་དོ་རུང་དེ་ནང་ལུ་ནང་ན་ཕུང་མི་གི་གཞི་ར་ཨིན་ཟེར་བ་ཅིན་ཁོང་གིས་དེ་བཟུམ་གྱི་མི་ཅོག་ཅོག་འདི་ཚུ་འདི་ཅོག་ཅོག་གི་འདི་ཚུ་ས་གོ་ནང་ར་འཁྱིད་བསྐྱལ་དགོ་ཟེར་བ་ཅིན་དེ་ལས་ཏེ་མ་བཞག་པར་ཏེ་ཡར་ལས་ཤུགས་ཁར་བསྐྱལ་ཡི་ཨིན་ཟེར་སྟབས་ཀྱིས་སྦེ་ཁོང་གསུམ་ཡང་འཁྱིད་སྦེ་ཞིནམ་དེ་ལས་ཏེ་མ་པ་ནང་ན་གི་འདི་ཡང་ཁོང་ལུ་གནོད་པ་བཀལ་ད་གི་དོ་ཨིན་པས། ད་ཨ་ནི་འཁྱིད་སྦེ་ཞིནམ་ཏེ་ཕྱི་རུ་ར་དེ་ལས་ཏེ་ནུབ་མོ་ར་ཁོང་གིས་ཨ་ནི་སྦེ་ཏེ་འོང་སྦེ་ཞིནམ་ཏེ་ནམ་ལངམ་ད་ལུ་དྲོ་པ་ནམ་ལངམ་ད་ལུ་ཏེ་གཡག་ལ་སེའུ་ཟེར་མི་འདི་གིས་ད་ཨ་ནི་རི་གི་གི་གུ་ཅིག་ནང་ལུ་ཏེ་ལྷོད་ཅི་ཟེར་མས། ད་ཨ་ནི་ནང་ལུ་ཨ་ཙི་ཙི་དེ་ལས་ཏེ་ངལ་འཚོ་དེ་ལས་ཏེ་བཞེས་སྒོ་འདི་ཚུ་ཟ་སྦེ་དེ་ལས་ཨ་ནི་སྦེ་སྡོད་ཅི་ཟེར་ཨིན་མས་ལགས། དོ་རུང་ནུབ་མོ་ནུབ་མོ་སྦེ་ཨ་ནི་སྦེ་ཁོང་གིས་ཏེ་འོང་སྦེ་འབད་ཞིནམ་གླིང་འདི་ཚུ་གིས་མ་ཚོར་བར་གླིང་རྩེ་བྱེ་རི་སྟག་རྩེ་ཟེར་མི་ཨ་ནི་གི་སྦོ་ལོགས་ཁ་ལུ་སྦེ་དེ་ལས་ཏེ་ནམ་ཕྱེད་ཙམ་ཅིག་ཁ་ལུ་ཨ་ནཱ་ལྷོད་ཅི་ཟེར་ཨིན་པས་ལགས། དེ་ལས་ཨ་ནཱ་ལྷོད་པའི་སྒང་ལས་དེ་ལས་ཁོང་ཏེ་རྫོང་སྲུང་ཕྱི་ཁ་ལས་ཏེ་འོང་མི་གི་བྱེ་རི་མི་གླིང་གི་ཧོར་གྱི་དམག་དེ་ག་ར་ལོག་སྟེ་ཡར་སོ་རུང་ཏེ་མེད་པའི་སྒང་ལས་ཏེ་གཡག་ལ་སེའུ་འདི་རྒྱལ་འགྱོ་བའི་སྒང་ལས་ཏེ་ཁོང་གིས་བྱ་བཏང་མི་འདུག་པ། ད་ཨ་ནི་རྒྱལ་ཡར་སོ་བའི་སྒང་ལས་ཏེ་དམག་འདི་རྒྱལ་ཏེ་ཡར་སོ་ཟེར་ཏེ་ལོག་ནི་གི་འཆར་གཞི་མེདཔ་ཨིནམ་ཧ་གོ་ཞིནམ་ལས་ཏེ་ཁོང་ཆ་ཁྱབ་སྦེ་ཨ་ནི་སྦེ་སྡོད་སྡོདཔ་ད་ར་དེ་ལས་ཏེ་ཕྱི་རུ་ནམ་ཕྱེད་ལས་ཙང་ད་ཨ་ནི་གི་ཤན་པ་གིས་དང་དམག་འདི་ཚུ་གིས་དེ་ལས་ཏེ་སེང་ལྕམ་འབྲུག་མོ་གི་ཕོ་བྲང་འདི་དེ་ལས་ཏེ་སྐོར་ར་རིམ་ཐེངས་གསུམ་སྦེ་དམག་རིམ་ཐེངས་གསུམ་གྱིས་སྐོར་ར་རིམ་ཐེངས་གསུམ་སྦེ་ད་ཨ་ནི་སྦེ་རྐྱབ་སྟེ་གི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་སྦེ་དང་པ་ཕྲང་ཕྲང་ར་ཏེ་ཕར་མ་བཏོག་ཟེར་ཨིན་པས་ལགས། ད་ ད་ཨ་ནི་གི་སྐབས་ལུ་དེ་ལས་ཏེ་ཁོང་རྒྱབ་ཐལཝ་ད་ལུ་གུར་དཀར་རྒྱལཔོ་འདི་དེ་ལས་ཨ་ཙི་ཙི་བློ་མ་བདེ་ཟེར་ཨིན་པས་ལགས། ཨའི་ཟེར་དེ་སྦེ་འབད་བ་ཅིན་མི་བཏུབ་ཟེར། ཁོང་ཧོར་གྱི་དམག་དཔོན་ཡོད་ན་མེད་ན་ཨིན་ཟེར། ཧོར་གྱི་དམག་དཔོན་ཡོད་ན་མེད་ན་ཨིན། ཁོང་བཞི་པོ་འདི་ད་ཁོང་གིས་དེ་སྦེ་ཏེ་ཁོང་གི་བསྟུན་ད་ཏེ་ཁོང་ར་རྐྱངམ་ཅིག་བཏང་སྦེ་དམག་གི་རྒྱབ་མ་བཏང་པ་ཅིན་ཏེ་དཔའ་བོ་རྒྱབ་ཆད་ཟེར། ཏེ་དམག་གི་དམག་རྒྱབ་འདི་ཆད་པ་ཅིན་ཏེ་དམག་ནང་ལུ་ཐབས་ཆག་སྦེ་བརྩི་དོ་མས། ཨ་ནི་སྦེ་མི་བཏུབ་ཟེར། ད་ཁྱེད་ར་གི་བ་དུར་ཁྱེད་གསུམ་ཆ་སླབ་དོ་བཟུམ་སྦེ་དེ་ལས་ཁོང་གིས་ཁ་ཙ་སླབ་དོ་བཟུམ་སྦེ་ད་ཧོར་གྱི་དམག་འདི་ཆ་ཚང་ར་ལོག་སྟེ་གི་སྦེ་གླིང་རུ་ལོག་ཡར་སོ་ནི་ཟེར། དེ་ལས་ཏེ་དོ་རུང་ཁོ་གུར་དཀར་འདི་བློ་འགྱུར་སོ་ཡི་ཟེར་ཨིན་པས་ལགས། གཏན་ཏེ་ག་ནི་ཡང་མིན་འདུག་མས་ཁོ་གི་སེམས་འདི། ད་དེ་ལས་ཏེ་གུར་དཀར་འདི་གིས་ཁོང་རྒྱབ་ཐལ་བ་ཅིན་ཏེ་ཁོང་མར་ལྷོད་སོང་ལོ། དོ་རུང་དམག་འདི་ཚུ་ཉིན་མཚན་མེད་པར་འགྱོ་སྟེ་གི་ཉིན་མཚན་འདྲེས་འགྱོ་ཞིནམ་ལས་འབད་ཞིནམ་དེ་ལས་ཏེ་མི་ཡུདཔ་ཅིག་མར་ཧེ་མ་འགྱོ་མི་འདི་དང་ཤུལ་མ་འོང་མི་ཚུ་ཡུདཔ་ཅིག་ཧ་ལམ་མར་གཅིག་ཤུལ་གཉིས་ཤུལ་ཚར་སུ་ཅིག་སྦེ་དེ་ལས་ཏེ་མར་གླིང་གི་དེ་ལས་ཏེ་ས་ཆ་ནང་ལུ་འདྲ་འདྲ་ཚར་སུ་ཅིག་ཨིན་པས་ཟེར་ཨིན་པས་ལགས། དེ་ལས་ཏེ་དེ་ནང་ལུ་དམག་གི་རུ་སྒྲིག་ཟེར་བ་མི་སྒྲིག་ཟེར་བ་ཅིག་ཁབ་ཏོ་རྐྱབ་ཅིག་འོ་ཅིག་ཨ་ནི་སྦེ་འབད་དེ་མར་ལྷོད་ཅི་ཟེར་ཨིན་པས་ལགས་ཕྱི་རུ། ད་གནམ་ནངམ་ད་ལུ་དེ་ལས་ཏེ་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་སེང་ལྕམ་འབྲུག་མོ་གི་ཕོ་བྲང་ད་ཨ་ནི་བྱ་མཁར་ཟེར་མི་འདི་གི་ཤར་གྱི་ཏེ་ཨ་ནི་གི་རབ་གསལ་གྱི་སྒོ་གི་ནང་ལས་ཕར་འབད་ཞིནམ་སྐད་རྐྱབ་སྟེ་གི་སྦེ་དེ་ལས་འབོ་ཅི་ཟེར་མས་ལགས། ད་འདི་ཁོང་ཏེ་ཆུ་ཕར་གྱི་ལོགས་ལུ་སྡོད་པ་ཅིན་ཏེ་ཚུར་བལྟ་མི་བཏུབ་པར་གདོང་ལུ་སྦེ་གོ་བདེ་ཏོག་ཏོ་འདུག་སྨོ་ཤིག། ད་འདི་ཏེ་ཧོར་གྱི་དམག་གིས་ཏེ་ཤ་ཐེམ་ར་ནཱ་རྫོང་གི་སྦོ་ལོགས་ཁར་བཞག་མི་ཏེ་སེང་ལྕམ་འབྲུག་མོ་གིས། ད་ཨ་ནི་སྦེ་བཞག་སྟེ་ཏེ་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་སྐད་རྐྱབ་སྟེ་གི་སྦེ་འབོ་ཅི་ཟེར་ཨིན་པས་ལགས། སེང་ལྕམ་འབྲུག་མོ་ཟེར་སླབ་དོ་བཟུམ་སྦེ་ཨ་ཞེ་ཨ་ཞེ་སེང་ལྕམ་ཟེར། ཨ་ནི་སྦེ་བལྟཝ་ད་ལུ་སེང་ལྕམ་འབྲུག་མོ་འདི་ག་ཅི་ཟེར་མི་འདི་ཨིན་ན་ཟེར་ཤར་གྱི་རབ་གསལ་འདི་ནང་ལས་ཕར་བལྟཝ་ད་འབད་བ་ཅིན་ཏེ་སྒར་མ་ཕྱེ་བར་སྦེ་ང་བཅས་བཟུམ་ཅིག་འབད་བ་ཅིན་རབ་གསལ་གྱི་སེ་གོ་ཅིག་ཕར་ཕྱེ་བལྟཝ་ད་འབད་བ་ཅིན་ད་དེ་ལས་ཏེ་ཤན་པ་རྨེ་རུ་རྩེ་འདི་གིས་ཏེ་ནེའུ་ཆུང་མགྲོན་གཉེར་འདི་ཚུ་འཁྱིད་སྦེ་ཨ་ནི་སྦེ་མཐོང་ཞིནམ་ལས་ཝའི་ད་འབདན་ང་བཅས་ཀྱི་ཇོ་ཁོ་འདི་འགྱོ་མ་བཏུབ་པས་སྨ་རེ་ཟེར། ང་བཅས་ཀྱི་ལཱ་འགོ་འདི་འགྱོ་མ་བཏུབ་པས་ཟེར། ད་ནེའུ་ཆུང་འདི་གིས་ངེ་གི་ཚབ་མ་སྦེ་གོ་མ་ཆོད་པས་ཟེར་ཞིནམ་ད་ཧོར་གྱི་དམག་འདི་ཚུར་ལོག་ཨིནམ་ཧ་གོ་ཞིནམ་ལས་དེ་ལས་མོ་གནམ་མེད་ས་མེད་ཏེ་སེམས་མ་བདེ་ཁག་ཁ་ཐུགས་མ་བདེ་ཁག་ཁ་སྦེ་ད་ཨ་ནི་སྦེ་སྡོད་ད་བཞུགས་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་ནཱ་ལས་ཕར་ལུ་ཏེ་གླུ་ཅིག་བཏང་ཡི་ཟེར་མས། ཡ་ཟེར་ནཱ་ལས་ཉན་ད་ཟེར། སེང་ལྕམ་འབྲུག་མོ་ལགས་ཟེར། ད་ཧོར་གྱི་མི་མི་ཚ་བ་ལུ་རྟ་རྟ་ཚ་བ་ལུ་སྦེ་ཨ་ནི་སྦེ་འོང་དགོ་མི་འདི་རྩ་བ་ག་ལུ་ཐུགཔ་ཨིནམ་ཁྱོད་ཀྱིས་ཤེས་ཅི་ག་ཟེར། ཁྱོད་ཀྱིས་ཤེས་ཤེསཔ་འོང་ཟེར། ཡང་ཅིན་མ་ཅིན་ད་ཁྱོད་ཀྱིས་ཧོར་ལུ་ཁྱོད་ར་གིས་ར་ཁས་བླངས་ཀྱི་ཐོག་ལས་སྦེ་དམག་རྐྱབ་མི་དགོ་པར་ཧོར་ལུ་འགྱོ་ནི་ཅིག་ཁྱོད་ཀྱིས་འབད་ད་ཟེར། དེ་མེན་པ་ཅིན་ཁྱོད་ཀྱིས་མེན་ཟེར་ཁ་བཟེད་མ་བཏུབ་པ་ཅིན་ང་བཅས་ཀྱི་བྱ་མཁར་འདི་ཁྱོད་ཀྱི་ཕོ་བྲང་འདི་གཏོར་ཏེ་གི་སྦེ་ཁྱོད་ར་གི་གཟིམ་ཅུང་འདི་གཏོར་ཏེ་གི་སྦེ་བདས་ཏེ་གི་སྦེ་ང་བཅས་ཀྱིས་ཁྱོད་ཧོར་ལུ་འཁྱིད་ར་འཁྱིད་ནི་ཨིན་སྨ་རེ་ཟེར། ཧོར་ལུ་མ་འཁྱིད་པར་ཟེར་ཞིནམ་ཏེ་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་སེང་ལྕམ་འབྲུག་མོ་ལུ་ཏེ་གོ་བརྡ་སྤྲོད་པའི་གི་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ཨ་ནཱ་བཞག་སྟེ་འཕྲོ་མཐུད་ནངས་པ་ལུ་ཞུ་གེ་ལགས།